ཕྲ་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་དོར་ཁ་བསྒྱུར་མི་སློབ་དཔོན་བདེ་ཆེན་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དཔལ་རི་ཐང་ལུ་བདེ་སྲུང་སྦྱོང་བརྡར་ཤོ་ཐེངས་56པའི་ནང་གྲལ་ཁར་གཏོགས་པའི་བསྒང་ཡོད་མི་ཚུ་ལུ་མཇལ་འཕྲད་གནང་ཡི། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་རྣམ་གྲོལ་གླིང་འགན་འཛིན་གྲྭ་ཚང་ནང་ལོ་ལྟར་འཕགས་པ་སྤྱན་རས་གཟིགས་ཀྱི་སྒྲུབ་ཆེན་དབུ་བཞུགས་གནང་དོ་ཡོདཔ་ཨིན། མགར་ས་ལུ་ན་ན་རྒེད་འོག་ས་གནས་ཝ་ཅེ་ལུ་འབྲུག་མཁའ་འགྲུལ་ལས་འཛིན་གྱི་གནམ་གྲུ་ཧེ་ལི་ཀོབ་ཊར་ཅིག་ཐུག་རྐྱེན་བྱུང་བའི་རྐྱེན་ངན་ནང་ཨམ་སྲུ་གཅིག་དང་མོ་གི་བུམོ་གཅིག་ལུ་ཤི་རྐྱེན་བྱུང་ནུག། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་8ཀྱི་ཚེ་དགེ་ལེགས་ཕུག་དཔལ་རི་ཐང་ལུ་བདེ་སྲུང་སྦྱོང་བརྡར་ཤོ་ཐེངས་56པའི་ནང་གྲལ་ཁར་གཏོགས་པའི་བསྒང་ཡོད་མི་ཚུ་ལུ་མཇལ་འཕྲད་གནང་ནུག། བདེ་སྲུང་སྦྱོང་བརྡར་ཤོ་ཐེངས་56པ་དེ་དམིགས་བསལ་གྱི་སྦྱོང་བརྡར་ལས་རིམ་ཅིག་ཨིནམ་ད་དེ་ཡང་ད་རེས་ཀྱི་སྦྱོང་བརྡར་དེ་སྤྱི་ལོ་2024ལས་འགོ་བཙུགས་ནི་སྦེ་ཡོད་མི་རྒྱལ་སྲུང་སྦྱོང་བརྡར་གྱི་མོ་བཏབ་ལས་རིམ་ཅིག་སྦེ་ཟླཝ་ཕྱེད་དང་བཞི་གི་རིང་འགོ་འདྲེན་འཐབ་དོ་ཡོདཔ་ཨིན་མས། སྦྱོང་བརྡར་དེ་ནང་ལུ་སྐྱེས་ལོ་18ལས་21གི་བར་ན་འབད་མི་ན་གཞོན་500གི་གྲལ་ཁར་གཏོགས་ས་ལས་ཕྱེད་ཀ་ཕོ་སྐྱེས་དང་ཕྱེད་ཀ་ཨམ་སྲུ་ཚུ་ཡོདཔ་ཨིན་མས། དེ་ཁོང་ཆ་ཁྱབ་ལུ་དམག་མི་གི་གཞི་རྟེན་སྦྱོང་བརྡར་གྱི་རིག་རྩལ་དང་རྒྱལ་ཡོངས་ཤེས་རིག་དེ་ལས་མི་ཚེའི་རིག་རྩལ་ཚུ་སྟོན་བྱིན་དོ་ཡོདཔ་ད་ལས་རིམ་འདི་ཚུ་ཡང་ཤུལ་ལས་རྒྱལ་སྲུང་སྦྱོང་བརྡར་ལྟེ་བ་ལྔ་ཆ་རའི་ནང་ལུ་སྟོན་བྱིན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་ཕུལཝ་ཨིན། སྐྱབས་རྗེ་རིན་པོ་ཆེ་གིས་སྤྱི་ཚེས་7ལས་ལྷུན་རྩེ་ཨའུ་མཚོ་རྣམ་གྲོལ་གླིང་འགན་འཛིན་གྲྭ་ཚང་ནང་ལོ་ལྟར་འཕགས་པ་སྤྱན་རས་གཟིགས་ཀྱི་སྒྲུབ་ཆེན་ཐེངས་དགུ་པ་དེ་དབུ་བཞུགས་གནང་དོ་ཡོདཔ་ཨིན་མས། དེ་ཉིན་གྲངས་བདུན་གྱི་རིང་གནང་ནི་ཨིན་མི་སྒྲུབ་ཆེན་དེ་ནང་གྲྭ་ཚང་དེ་ནང་གི་བླམ་དང་སློབ་དཔོན་དེ་ལས་དགེ་སློང་ཞལ་གྲངས་200ལྷགཔ་ཅིག་གིས་གྲལ་ཁར་གཏོགས་པའི་བསྒང་ར་འདུག། སྒྲུབ་ཆེན་དེ་ཡང་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་མི་དབང་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ནང་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་གནང་དོ་ཡོདཔ་ཨིན་མས། དེ་སྒྲུབ་ཆེན་འདི་ལོ་ཨ་རྟག་ར་ཆོ་འཕྲུལ་ཟླ་བའི་དུས་བཟང་དང་འབྲེལ་གནང་དོ་ཡོདཔ་ཨིན་མས། ཨིན་རུང་དུས་ཅི་རྒྱལ་ཁབ་ནང་བཙག་འཐུའི་སྒྲིག་གཞི་དང་བསྟུན་སྒྲུབ་ཆེན་གནང་ས་ལུ་ཕྱི་ཁ་ལས་དད་ཅན་གྱི་མི་སེར་ཚུ་འཛོམས་མི་བཅུག་དོ་ཡོདཔ་ཨིན་མས། བློན་ཆེན་གྱིས་ཀ་ཏར་གྱི་རྒྱལ་ས་དོ་ཧ་ལུ་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཚུ་གི་དོན་ལས་འཛམ་གླིང་སྤྱི་ཚོགས་ཀྱི་ཞལ་འཛོམས་ཐེངས་ལྔ་པའི་ནང་དབུ་བཞུགས་གནང་སྟེ་ཡོདཔ་ཨིན། དེ་ཞལ་འཛོམས་དེ་ནང་འབྲུག་ལས་བློན་ཆེན་གྱིས་དབུ་ཁྲིད་མཛད་དེ་འཐུས་མི་བརྒྱད་ཀྱིས་གྲལ་ཁར་གཏོགས་ཡོདཔ་ཨིན་མས། ཞལ་འཛོམས་དེ་ནང་བློན་ཆེན་གྱིས་གསུང་བཤད་ཅིག་གནང་བའི་སྐབས་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཚུ་གིས་འཛམ་གླིང་སྤྱི་ཚོགས་ལུ་རེ་མ་སྡོད་པར་རང་གིས་ར་འགོ་འཐེན་ཚུགསཔ་སྦེ་འབད་ནི་ནང་བརྩོན་ཤུགས་བསྐྱེད་དགོ་ཟེར་ཨིན་མས། དོ་རུང་བློན་ཆེན་གྱིས་གོང་འཕེལ་ཉུང་སུ་སྦེ་འགྱོ་མི་གི་དབྱེ་ཁག་ནང་ལས་མཐར་འཁྱོལ་མི་ཚུ་འདི་གྲུབ་འབྲས་སྦོམ་ཤོས་ཅིག་ཨིན་ཟེར་གསུངས་ནུག། དེ་དང་གཅིག་ཁར་བློན་ཆེན་གྱིས་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་དྲུང་ཆེན་དང་གཅིག་ཁར་ཡང་ཕྱད་གནང་ནུག། Although we still face several last mile challenges that have been further worsened by natural and man-made disasters. འཛམ་གླིང་ནང་ནད་ཡམས་དང་རྒྱལ་སྤྱིའི་དམག་འཁྲུག་དེ་ལས་གནམ་གཤིས་འགྱུར་བ་དང་བཟའ་འཐུང་དང་འབྲེལ་བའི་སྟབས་མ་བདེཝ་ཚུ་བརྩིས་ཏེ་གདོང་ལེན་ལེ་ཤ་ཅིག་ར་ཡོད་རུང་འབྲུག་རྒྱལ་ཁབ་ཀྱིས་གོང་འཕེལ་ཉུང་སུ་སྦེ་འགྱོ་མི་གི་དབྱེ་ཁག་ནང་ལས་མཐར་འཁྱོལ་ཚུགསཔ་སྦེ་འབད་ནི་གི་རེ་བ་ཡོད། འབྲུག་རྒྱལ་ཁབ་འདི་དཀོབ་ཚོང་ཅན་གྱི་རྒྱལ་ཁབ་ཅིག་འབདཝ་ལས་དཔལ་འབྱོར་དང་ཐོན་སྐྱེད་ཀྱི་ཐད་ཁར་སོ་ནམ་དང་གློག་མེ་བཟུམ་གྱི་ལས་སྡེ་ཆུང་ཀུ་ཚུ་ལུ་བརྟེནམ་ཨིན། དེ་གིས་སྦེ་རྒྱལ་སྤྱིའི་ཚོང་ལམ་དང་འཛམ་གླིང་ནང་མ་རྩ་གཞི་བཙུགས་ཀྱི་གོ་སྐབས་ཚུ་ནང་སྟབས་མ་བདེཝ་འདི་ཐོན་ཏེ་ར་སྡོད་ནི་མས། ཏེ་ད་རེས་ཀྱི་ཞལ་འཛོམས་ནང་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཚུ་གི་དོན་ལས་རྒྱལ་སྤྱིའི་ཚོང་ལམ་ཡར་དྲག་བཏང་ནི་འདི་ཚུད་དེ་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། To note that one of the six key focus area actions for Doha Program is enhancing international trade for LDCs. ལྡོག་ཕྱོགས་ཚོགས་པ་གིས་གཞུང་ལུ་ལྷན་ཁག་གི་གྱངས་ཁ་དང་བསྟུན་བློན་པོ་གི་གྱངས་ཁ་ཡང་གཅིག་མར་ཕབ་དགོ་པའི་ཞུ་བ་འབད་དེ་འདུག། ཏེ་སྤྱི་ཚེས་3གྱི་ཚེ་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་ལྡོག་ཕྱོགས་ཚོགས་པ་གིས་བཀོད་མི་ནང་གནད་དོན་འདི་གསལ་ཏོག་ཏོ་མེདཔ་ལས་ལྷན་ཁག་དང་ལས་སྡེ་ལ་ལུ་ཅིག་ལཱ་འབད་དགོ་མ་བདེ་བར་འདུག་ཟེར་ཨིན་མས། དོ་རུང་ལྡོག་ཕྱོགས་ཚོགས་པ་གིས་འབད་བ་ཅིན་ད་རེས་བློན་པོའི་གྱངས་ཁ་མར་ཕབ་མ་འབད་བར་བཞག་མི་དེ་ཡང་གཞུང་གིས་མར་ཕབ་ འབད་ནི་སྦེ་ལོ་གཅིག་ཁ་ལས་ཁས་ལེན་འབད་དེ་ཡོད་མི་དང་བསྟུན་རྟགས་མ་ཐོནམ་ལས་དེ་གི་འགན་ཁུར་དང་འགན་འཁྲི་ཚུ་འབག་དགོཔ་མ་ཚད་གཞུང་གི་ལས་དོན་ཚུ་དྭངས་གསལ་ཡོདཔ་སྦེ་བཟོ་དགོ་ཟེར་ཨིན་མས། ལྷན་ཁག་10ལས་དགུ་དགུ་ཕབ་ད་ལུ་ཏེ་བློན་པོ་གི་གྱངས་ཁ་འདི་ཡང་ཏེ་ང་བཅས་ར་གནམ་ལོ་2022ཀྱི་དབྱིན་ཟླ་12པ་གི་དབྱིན་ཚེས་15ལས་ཏེ་བློན་པོ་གི་གྱངས་ཁ་འདི་ཡང་ཏེ་དགུ་དགུ་ལྷོད་དགོཔ་ཨིན་ཟེར་ཞུ་ནི་ལགས། ད་དེ་འབདཝ་ད་ལུ་ད་ལྟོ་ད་ཟླཝ་ཕྱེད་དང་གསུམ་ཡང་འགྱོཝ་མས། ཏེ་བློན་པོ་གི་གྱངས་ཁ་འདི་ད་ལྟོ་ཡང་ཏེ་མར་ཕབ་པ་ར་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་འདི་ང་བཅས་ར་ཞི་གཡོགཔ་གི་འགྱུར་བ་གི་དམིགས་པ་དང་འཁྲིལ་ཏེ་འབད་རུང་འདྲ། བཅའ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་འབད་རུང་འདྲ། རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་འབད་རུང་འདྲ། འདི་རྟགས་མ་ཐོནམ་ཅིག་ཨིན་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ད་རིས་ང་བཅས་ཀྱི་གཞུང་ལུ་ཏེ་བློན་པོ་གི་གྱངས་ཁ་འདི་10ལས་དགུ་དགུ་ཏེ་འདི་འཕྲོ་ལས་ར་ཏེ་ཕབ་དགོཔ་ང་བཅས་ར་བཅའ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་གིས་སྦེ་ཏེ་བསྟར་སྤྱོད་འབད་དགོ་པའི་གི་ཏེ་དྲན་གསོ་ཕུལ་ཡི་ཟེར་ཞུ་ནི། སློབ་གྲྭ་ཚུ་ནང་ལས་ཕར་སློབ་ཕྲུག་ཚུ་གི་འཕྲོད་བསྟེན་གྱི་ཞིབ་འཇུག་ཅིག་འགོ་འདྲེན་འཐབ་མི་དང་འཁྲིལ་བ་ཅིན་མཐོ་རིམ་སློབ་གྲྭ་ནང་ཡོད་མི་འབྲུག་པའི་སློབ་ཕྲུག་བརྒྱ་ཆ་36དེ་ཅིག་ལུ་ཁོང་གི་མི་ཚེ་ནང་བང་བཙོང་མི་ཚུ་ཐོན་ཡོདཔ་ཨིན་མས། ཏེ་བང་བཙོང་མི་ཡང་ཡོངས་འབྲེལ་ནང་དང་ལུས་ཐོག་ལུ་དེ་ལས་འདོད་སྤྱོད་ལ་སོགས་པའི་དབྱེ་བ་མ་འདྲཝ་སྦེ་ཡོདཔ་ཨིན་རུང་དེ་གི་བྱེམ་འདི་རྒན་ཤོས་ཐལ་རུང་ཕོག་སྟེ་ར་སྡོདཔ་ཨིན་མས། དེ་འབདཝ་ལས་སློབ་གྲྭ་ཚུ་ནང་བང་བཙོང་མི་དང་འབྲེལ་བའི་སྟབས་མ་བདེཝ་ཚུ་སེལ་ཐབས་ལུ་ཁ་ཙ་ཁ་ཉིནམ་སློབ་གྲྭ་500ལྷགཔ་ཅིག་གི་དོན་ལུ་ཉིནམ་གཉིས་ཀྱི་རིང་ཡོངས་འབྲེལ་ནང་སྦེ་གོམས་འདྲིས་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན། ཡོངས་འབྲེལ་ནང་སྦེ་གོམས་འདྲིས་ལས་རིམ་འགོ་འདྲེན་འཐབ་མི་དེ་གིས་སློབ་གྲྭ་ཚུ་ལུ་བང་བཙོང་མི་དང་འབྲེལ་བའི་སྟབས་མ་བདེཝ་སེལ་ནི་དང་བང་བཙོང་མི་ལས་བརྟེན་ཐོ་ཕོག་སྟེ་ཡོད་མི་ཚུ་ལུ་གཅེས་སྐྱོང་གི་ཞབས་ཏོག་ཚུ་བྱིན་ནིའི་ཐབས་ཤེས་ཚུ་བཏོན་ནི་ནང་ཕན་ཐོགས་ནི་ཨིན་མས། གོམས་འདྲིས་ལས་རིམ་དེ་ནང་རྒྱལ་ཁབ་ནང་འཁོད་ཀྱི་སློབ་གྲྭ་535ལས་དབུ་འཛིན་དང་བསླབ་སྟོན་པ་དེ་ལས་མགྲིན་ཚབ་ཚུ་བརྩིས་ཏེ་མི་ངོམ་སྟོང་ཕྲག་ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ཁོང་ཆ་ཁྱབ་ཀྱིས་ཤེས་རིག་གི་གཙུག་སྡེ་ཚུ་ནང་བང་བཙོང་མི་བཀག་ནིའི་ཐབས་ཤེས་ཀྱི་ལམ་སྟོན་ཚུ་ག་དེ་སྦེ་ལག་ལེན་འཐབ་དགོཔ་ཨིན་ན་ལྷབ་ཡོདཔ་ཨིན་མས། ན་ཧིང་ཐིམ་ཕུག་ལུ་ཞིབ་འཇུག་ཅིག་འགོ་འདྲེན་འཐབ་པའི་སྐབས་སློབ་ཕྲུག་བརྒྱ་ཆ་3ལུ་ཡོངས་འབྲེལ་ནང་སྦེ་བང་བཙོང་མི་ཐོན་ཡོདཔ་ཨིན་མས། དེ་ལས་གཞན་མི་བརྒྱ་ཆ་12ལུ་ལུས་ཐོག་ལུ་བང་བཙོང་མི་ཐོན་ནུག་ཟེར་ཨིནམ་ད་བརྒྱ་ཆ་4ལུ་འདོད་སྤྱོད་ཀྱི་གནས་ཚད་བྱུང་ཡོདཔ་ཨིན་མས། It impacts their self-esteem. It impacts ད་རེས་ནངས་པ་ང་བཅས་རའི་ན་གཞོན་ཚུ་བང་བཙོང་མི་གི་གྱངས་ཁ་འདི་ཚ་གྱང་ཆེ་ཤོས་ཅིག་ཨིན། བང་བཙོང་མི་འདི་གིས་ཨ་ལུ་ཚུ་ཕོཝ་རྒྱག་ནི་ནང་གནོདཔ་ཨིན། དེ་འབདཝ་ལས་ད་རེས་གནས་སྟངས་ཚུ་བཀག་དགོ་པའི་དུས་ཚོད་ལས་ར་བཀག་ནི་འདི་ཁག་ཆེ་བས། Level rather than at response level ཨིན་མས་པ་ལགས། ཞིབ་འཇུག་ཚུ་དང་འཁྲིལ་བ་ཅིན་མི་རྒན་ཤོས་ཚུ་གིས་ཁོང་རའི་ཨ་ལུ་ཚུ་ལུ་ཁ་སྐད་དང་བསླབ་བྱ་ཚུ་བྱིན་ཞིནམ་ལས་བང་བཙོང་མི་ཚུ་བཀག་ནི་ནང་ཆ་རོགས་འབད་ཚུགས་དོ་ཡོདཔ་སྦེ་མཐོང་ནུག། Until now, most of the ད་ལྟོ་ཚུན་ཚོད་ང་བཅས་ཀྱིས་ལག་ལེན་འཐབ་མི་ཐབས་ཤེས་མང་ཤོས་ཅིག་ར་གདོང་ལེན་གྱི་གནས་ཚད་ཁར་ཨིན། ཨིན་རུང་ད་རེས་ཀྱི་ལམ་སྟོན་ནང་ང་བཅས་ཀྱིས་དེ་ཚུ་བཀག་ནིའི་དོན་ལུ་ཐབས་ལམ་བཏོན་ནི་དང་གནས་སྟངས་བཟོ་ནི་ལུ་གཙོ་བོ་བཏོནམ་ཨིན། དེ་ཡང་སློབ་གྲྭ་ནང་དེ་བཟུམ་མའི་སྙན་ཞུ་ཅིག་ལྷོད་པ་ཅིན་དེ་ལུ་ག་དེ་སྦེ་གདོང་ལེན་འབད་ཚུགས་ནི་ཨིན་ན། Responding to that ལགས། ཤེས་རིག་གི་གཙུག་སྡེ་ཚུ་ནང་བང་བཙོང་མི་བཀག་ནིའི་ཐབས་ཤེས་ཀྱི་ལམ་སྟོན་དེ་ཡང་པདྨ་ལྟེ་བ་གིས་འགོ་འདྲེན་འཐབ་མི་ལས་རིམ་ཅིག་ཨིན་མས། གོམས་འདྲིས་ལས་རིམ་གྱི་ཤུལ་ལས་སློབ་གྲྭ་ཚུ་གིས་ཁོང་རའི་བྱ་བའི་གནས་སྤྱོད་ཚུ་བརྩམ་ནི་ཨིནམ་ད་དེ་གི་ཤུལ་ལས་དུས་དང་དུས་སུ་དབྱེ་ཞིབ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2021གི་རྒྱལ་ཡོངས་ཤེས་རིག་གི་དབྱེ་ཞིབ་སྙན་ཞུ་དང་འཁྲིལ་བ་ཅིན་གྲོང་གསེབ་དང་ཕྱདཔ་ད་ཁྲོམ་ཁ་ལས་ཕར་གྱི་སློབ་རིམ་གསུམ་པའི་སློབ་ཕྲུག་ཚུ་གི་ལྷབ་སྦྱང་གི་གྲུབ་འབྲས་དེ་ལེགས་ཤོམ་ཐོན་ཏེ་ཡོདཔ་ཨིན་མས། ཏེ་ད་རུང་སྙན་ཞུ་དེ་ནང་འོང་འབབ་མཐོ་སུ་སྦེ་ཡོད་པའི་བཟའ་ཚང་ཚུ་གི་ཨ་ལུ་ཚུ་གིས་ཨིང་ལིཤ་ལྷག་ནི་དང་རྩིས་ཀྱི་ཆོས་ཚན་ནང་ལུ་ལེགས་ཤོམ་འབད་ཚུགས་ཏེ་ཡོདཔ་ཨིན་མས། འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་སྤྱི་ལོ་2021གི་སློབ་རིམ་གསུམ་པའི་རྒྱལ་ཡོངས་ཤེས་རིག་གི་དབྱེ་ཞིབ་སྙན་ཞུ་དེ་སྤྱི་ཚེས་4གི་ཚེ་གསར་བཏོན་འབད་ཡི། དབྱེ་ཞིབ་ཀྱི་སྐབས་རྒྱལ་ཁབ་ནང་འཁོད་ཀྱི་སློབ་གྲྭ་184ནང་ལས་སློབ་ཕྲུག་སྟོང་ཕྲག་ཕྱེད་དང་ལྔ་ལྷགཔ་ཅིག་ལུ་རྫོང་ཁ་དང་ཨིང་ལིཤ་ལྷག་ནི་དང་རྩིས་ཀྱི་ཤེས་ཡོན་ཚུ་དབྱེ་ཞིབ་འབད་ནུག། སྙན་ཞུ་དེ་ནང་འོང་འབབ་མཐོ་སུ་སྦེ་ཡོད་པའི་བཟའ་ཚང་གི་ཨ་ལུ་ཚུ་གིས་ཨིང་ལིཤ་ལྷབ་ནི་དང་རྩིས་ཀྱི་ཆོས་ཚན་ཚུ་ནང་ལེགས་ཤོམ་འབད་ཚུགས་ཏེ་ཡོདཔ་སྦེ་ཐོན་ཡོདཔ་ད་རྫོང་ཁ་ལྷག་ནིའི་ཐད་ཁར་ལུ་འོང་འབབ་མཐོ་མི་དང་ཉུང་སུ་འབད་མི་གི་ཨ་ལུ་ཚུའི་བར་ན་ཁྱད་པར་མེདཔ་སྦེ་ཐོན་ནུག། ད་རུང་དབྱེ་ཞིབ་འབད་བའི་སྐབས་བུཚ་དང་བུམོ་ཚུ་གིས་ལྕོགས་གྲུབ་འདྲན་འདྲ་སྦེ་ར་བཏོན་ཚུགས་ནུག་ཟེར་ཨིན་མས། རྫོང་ཁག་ནང་ལུ་འབད་བ་ཅིན་ཏེ་ད་སློབ་ཕྲུག་བརྒྱ་ཆ་84གིས་དེ་བཟུམ་སྦེ་ཏེ་ཨིང་སྐད་ཀྱི་ནང་ལུ་འབད་བ་ཅིན་སློབ་ཕྲུག་བརྒྱ་ཆ་90དེམ་ཅིག་གིས་དེ་དང་འདྲཝ་སྦེ་ཏེ་ཨང་རྩིས་ཀྱི་ནང་ལུ་འབད་བ་ཅིན་སློབ་ཕྲུག་བརྒྱ་ཆ་93གིས་ཏེ་དབྱེ་ཁག་གཉིས་པ་ནང་ཚུད་དེ་གིས་སྦེ་ཏེ་མཐར་འཁྱོལ་གྱི་ཚད་གཞི་ནང་ཚུད་དེ་ཡོད་ཟེར་ཞུ་ནི་ལགས། དབྱེ་ཁག་གཉིས་པ་ནང་ལུ་ཨ་ནི་བཟུམ་ཅིག་ཚུད་ཚུགས་མི་འདི་ཏེ་ང་བཅས་ཀྱི་ནང་ལུ་ནད་ཡམས་ཀྱི་གནས་སྟངས་ག་དེམ་ཅིག་སྟབས་མ་བདེཝ་ཐོན་ཏེ་འབད་ཞུ་རུང་ར་ང་བཅས་སློབ་ཕྲུག་ཚུའི་ཁ་ཐུག་ལས་ཨ་ནི་བཟུམ་ཅིག་གི་འཇོན་ཐང་ཚུ་དབྱེ་ཁག་ནང་ཚུད་མི་འདི་ཏེ་གནམ་མེད་ས་མེད་ཏེ་ང་བཅས་ཀྱི་ཤེས་རིག་གི་སྤུས་ཚད་འདི་གནམ་མེད་ས་མེད་མ་པ་ལེགས་ཤོམ་གྱི་གྱལ་ཁར་ཚུད་མི་ཨིན་མས་ཟེར་ཞུ་ནི་ལགས། དབྱེ་ཞིབ་འདི་གིས་དུས་རབས་21པའི་ཤེས་རིག་གི་དོན་ལུ་ད་རེས་ཡོད་པའི་ཤེས་རིག་གི་སྲིད་བྱུས་དང་གཞི་བཀོད་ལས་རིམ་ཚུ་ཡར་དྲག་གཏང་ནི་ལུ་དམིགས་གཏད་བསྐྱེདཔ་ཨིན་མས། ཤེས་རིག་གི་སྲིད་བྱུས་འདི་ཚུ་ག་ཅི་ར་བརྩམས་ཏེ་འབད་ཟེར་ཞུ་རུང་གཞི་བཞག་ས་གི་ཡིག་ཆ་ཅིག་སྦེ་དེ་ནང་ལུ་གནད་བསྡུས་ཏེ་གིས་བཏུབ་ཟེར་ཞུ་ནི་ལགས། དེ་ལས་སློབ་གྲྭ་ཁག་ལས་ཕར་འབད་དེ་འབད་ཟེར་ཞུ་རུང་ར་ཏེ་ད་ཁོང་ར་གི་ཤེས་རིག་གི་གནས་ཚད་དང་སྤུས་ཚད་འདི་ཚུ་ག་བཟུམ་ཅིག་ཡོད་ག་དེ་ལུ་གཞི་བཞག་སྟེ་གིས་སྦེ་ཁོང་གི་འཆར་གཞི་དང་སྲིད་བྱུས་འདི་ཚུ་དེ་ལུ་ལྟ་དྲངས་ཏེ་གིས་སྦེ་བརྩམ་ནི་ལུ་ཕན་ཐོགས་འདུག་ཟེར་ཞུ་ནི་ལགས། དེ་དང་གཅིག་ཁར་རྒྱལ་ཡོངས་ཤེས་རིག་དབྱེ་ཞིབ་དེ་གིས་སྤྱི་ལོ་2021ལུ་དབྱེ་ཞིབ་འབད་དེ་ཡོད་མི་སློབ་རིམ་གསུམ་པའི་སློབ་ཕྲུག་ཚུ་བར་ན་ལོ་གསུམ་རེ་བཞག་སྟེ་སློབ་རིམ་དྲུག་པ་དང་དགུ་པའི་ནང་ལྷོད་པའི་སྐབས་དབྱེ་ཞིབ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལྕང་རྒེད་འོག་སྡེ་སྲིད་ཀྱི་མི་ཚུ་གིས་འབད་བ་ཅིན་ཧེ་མའི་ཟླཝ་གི་སྤྱི་ཚེས་22ཀྱི་ཚེ་ནགས་ཚལ་མེ་ཤོར་ཏེ་མི་བཞི་ལུ་ཤི་རྐྱེན་དང་ནགས་ཚལ་ཨེ་ཀར་སྟོང་ཕྲག་ལས་བཅད་དེ་ཚིག་ཡོད་མི་དེ་ཡང་གློག་ཐག་གུ་ལས་མེ་ཟིམ་ཐོན་ཏེ་འབར་འབར་འོང་ཟེར་ཨིན་མས། མི་ཚུ་གིས་ང་བཅས་རྒྱང་བསྒྲགས་ལུ་བཤད་མི་ནང་ས་གནས་དེ་ཁར་ལུ་ཡོད་པའི་གློག་མེའི་འཕྲུལ་ཨམ་ཊཱནསི་ཕོར་མར་དེ་ལེགས་ཤོམ་ཅིག་སྦེ་ལཱ་འབད་མ་བཏུབ་པར་སྡོད་ཡི་ཟེར་ཨིན་མས། ཏེ་གློག་མེ་བཀྲམ་སྤེལ་དང་འབྲེལ་བའི་སྟབས་མ་བདེཝ་ཡོད་མི་དང་འཕྲུལ་ཨམ་དེ་གི་སྐོར་ལས་མི་ཚུ་གིས་ཧེ་མ་ཡང་ཉོགས་བཤད་བཀོད་དེ་ཡོདཔ་ཨིན་མས། ཨིན་རུང་ཞིབ་དཔྱད་འབད་མི་སྡེ་ཚན་གྱིས་ད་རེས་མེ་དེ་ག་ཅི་ལས་བརྟེན་ཤོར་ཡོདཔ་ཨིན་ན་ཞིབ་དཔྱད་འབད་བའི་བསྒང་ར་འདུག། ང་བཅས་རྒྱང་བསྒྲགས་ཀྱིས་དྲི་ལན་འབད་ཡོད་མི་མི་ཚུ་གིས་སླབ་མི་ནང་མེ་དེ་ཡང་གློག་ཐག་ཚུ་གུ་ལས་མེ་ཟིམ་ཐོན་ཏེ་འབར་འབར་འོང་ཟེར་བཤད་ཅི། ཁོང་ཆ་ཁྱབ་ཀྱིས་སླབ་མི་ནང་དེ་ཚེ་རླུང་མ་ཤུགས་སྦེ་འཕུ་ཡོདཔ་ལས་གློག་ཐག་རྙིངམ་ཚུ་གཡུག་སྟེ་གཅིག་གཅིག་གུ་རེག་ཞིནམ་ལས་མེ་ཟིམ་ཐོན་ཐོནམ་འོང་ཟེར་ཨིན་མས། 12:30 में ང་བཅས་ལཱ་འབད་སྡོདཔ་ད་སྐད་སྦོམ་ཚར་གསུམ་གོ་ཡི། དེ་ལས་ང་བཅས་རྒྱུག་སྟེ་བལྟཝ་ད་ང་བཅས་ལཱ་འབད་སའི་ས་གོ་གི་འོག་ལུ་གློག་མེའི་འཕྲུལ་ཨམ་གྱི་སྦོ་ལོགས་ཁ་ལས་མེ་ཚུ་འབར་ས་མཐོང་ཅི། निकल के देखा है, उधर से आग जल रहा है। ད་རུང་མི་ཚུ་གིས་སླབ་མི་ནང་མེ་དེ་སྟབས་གཅིག་ལུ་ས་གོ་གསུམ་ནང་ལས་འབར་ཡི་ཟེར་ཨིན་མས། སྡེབ་སྲིད་ལུ་ནགས་ཚལ་མེ་རྐྱེན་བྱུང་མི་དེ་ཐེངས་གསུམ་པ་ཨིནམ་ད་ཧེ་མའི་མེ་རྐྱེན་གཉིས་པོ་དེ་གློག་རྒྱུན་ལུ་བརྟེན་བྱུང་ཡོདཔ་ཨིན་མས། ག་དེ་སྦེ་མེ་འགྱོ་ཡི་ག་དེ་ང་གིས་མ་མཐོང་ལགས། དེ་འབདཝ་ད་ཊཱནསི་ཕོར་མར་མར་ལྟ་བལྟཝ་ད་དེ་ཊཱནསི་ཕོར་མར་ཡར་ལྟག་ལུ་ཌསཊ་བིན་མེ་བཏང་བཏངམ་བཟུམ་སྦེ་འདུག་ལགས་ཆུང་ཀུ་ཅིག། ཏེ་རླུང་མ་གི་ཚར་གཅིག་ནང་ལུ་ར་སྦོམ་བཟོ་ད་ཡི་ལགས། ཟླཝ་གཅིག་གི་ཧེ་མ་སྡེབ་སྲིད་ལུ་སྡོད་མི་ཕོ་སྐྱེས་ཅིག་གིས་གློག་མེའི་ཀཝ་ཅིག་གུ་ལས་མེ་ཟིམ་ཐོན་ས་མཐོང་སྟེ་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་བའི་ཤུལ་ལས་འཛིན་གྱི་ཁ་ཐུག་ལས་སྟབས་མ་བདེཝ་དེ་བསལ་ནུག། འབྲུག་གློག་མེ་དབང་འཛིན་གྱིས་སྡེབ་སྲིད་ལུ་ཡོད་པའི་གློག་མེའི་འཕྲུལ་ཨམ་དེ་དང་གློག་ཐག་ཚུ་གུ་ལས་ཕར་སྟབས་མ་བདེཝ་རེ་མེད་ག་ཟེར་ཞིབ་དཔྱད་འབད་དོ་ཡོདཔ་ཨིན་མས། ཏེ་དབང་འཛིན་དེ་ནང་ལས་འགོ་དཔོན་ཅིག་གིས་སླབ་མི་ནང་མེ་དེ་གློག་མེའི་མེ་ཟིམ་ལས་འབར་འབརཝ་ཨིན་ན་མེན་ན་དེ་ཞིབ་དཔྱད་དེ་འབད་ཚར་ཞིནམ་ལས་རྐྱངམ་ཅིག་ཧ་གོ་ཚུགས་ཟེར་བཤད་ཅི། རྒྱལ་གཞུང་འབྲུག་གི་འགག་སྡེ་མེ་གསོད་སྡེ་ཚན་གྱིས་བཀོད་མི་ནང་ད་རེས་ཞིབ་དཔྱད་འབད་བའི་བསྒང་ཨིནམ་ལས་མེ་དེ་ག་ཅི་ལས་བརྟེན་བྱུང་ཡོདཔ་ཨིན་ན་ཤེས་མ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། མགར་ས་ལུ་ན་ན་རྒེད་འོག་ས་གནས་ཝ་ཅེ་ལུ་སྤྱི་ཚེས་3གྱི་ཚེ་འབྲུག་མཁའ་འགྲུལ་ལས་འཛིན་གྱི་གནམ་གྲུ་ཧེ་ལི་ཀོབ་ཊར་ཅིག་ཐུག་རྐྱེན་བྱུང་བའི་རྐྱེན་ངན་ནང་ཨམ་སྲུ་གཅིག་དང་མོ་གི་བུམོ་གཅིག་ལུ་ཤི་རྐྱེན་བྱུང་ནུག། འབྲུག་མཁའ་འགྲུལ་ལས་འཛིན་གྱིས་བཀོད་མི་ནང་གནམ་གྲུ་དེ་ཡང་སྤུ་ན་ཁ་ཁུ་རུ་ཐང་ལས་ལུ་ན་ན་ལུ་འཕུར་འགྲུལ་འབད་བའི་བསྒང་ཨིནམ་ད་དེ་ནང་ལུ་གནམ་གྲུ་བཏང་མི་གཅིག་དང་གཞན་མི་འགྲུལ་པ་བཞི་སྡོད་ཡོདཔ་ཨིན་མས། རྐྱེན་ངན་དེ་ཡང་ཉིནམ་ཆུ་ཚོད་ཕྱེད་དང་གསུམ་དེ་ཅིག་ཁར་བྱུང་ཡོདཔ་ཨིན་མས། ཏེ་གཞན་མི་འགྲུལ་པ་གསུམ་དེ་ས་གནས་ཀྱི་མི་ཚུ་གིས་སྲོག་སྐྱབས་འབད་མི་དང་བསྟུན་སྤྱི་ཚེས་4གྱི་ཚེ་གནམ་གྲུ་ནང་སྦེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྐྱེལ་བའི་ཤུལ་སྨན་བཅོས་འབད་དེ་སྤྱི་ཚེས་6དང་7གྱི་ཚེ་བཏང་ཡོདཔ་ཨིན་མས། རྐྱེན་ངན་བྱུང་སའི་ས་གོ་དེ་ཡང་ལྷ་སྡེ་གསོ་བའི་གཞི་རྟེན་སྨན་ཁང་ཡོད་ས་ལས་དུས་ཡུན་ཆུ་ཚོད་7དེ་ཅིག་རྐང་སྟོང་སྦེ་འགྱོ་དགོ་པའི་ས་ཁར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་རྐྱེན་ངན་འདི་ག་ཅི་ལས་བརྟེན་བྱུང་ཡོདཔ་ཨིན་ན་ཞིབ་དཔྱད་འབད་བའི་བསྒང་ར་ཡོད་ཟེར་ཨིན་མས། སྤ་ སྤུ་ན་ཁ་རྫོང་ཁག་བདག་སྐྱོང་དང་འབྲེལ་བ་ཡོད་པའི་ལས་སྡེ་ཚུ་གིས་ཐིམ་ཕུག་དང་སྤུ་ན་ཁ་གི་གཞུང་ལམ་བདའ་སྟེ་ཕྱགས་བདའ་གི་ལས་རིམ་ཚར་ལེ་ཤ་ཅིག་ར་འགོ་འདྲེན་འཐབ་སྟེ་འབད་རུང་གྲུབ་འབྲས་འདི་ཨིན་ཟེརཝ་ཅིག་སྟོན་མ་ཚུགསཔ་ལས་རྫོང་ཁག་བདག་སྐྱོང་གིས་ལམ་བདའ་སྟེ་ཁྲིམས་འགལ་སྦེ་ཕྱགས་སྙིགས་བཀོ་མི་ཚུ་ལྟ་རྟོག་འབད་ནིའི་དོན་ལུ་སི་སི་ཊི་བི་གི་པར་ཆས་དང་མི་ཐེབས་བཙུགས་ནི་ཨིན་མས། དེ་འབདཝ་ལས་ད་ལས་ཕར་ཐིམ་ཕུག་དང་སྤུ་ན་ཁ་གི་གཞུང་ལམ་བདའ་སྟེ་འགྲོ་འགྲུལ་འབད་མི་ཚུ་རང་གི་ཕྱགས་སྙིགས་ཚུ་མ་བཀོ་བའི་ཧེ་མ་མནོ་བསམ་ཐེབས་བཏང་དགོ་ནི་ཨིན་མས། དེ་ཡང་ཕྱགས་སྙིགས་བཀོ་མི་ཚུ་བདའ་ཟུན་པ་ཅིན་ཉེས་བྱ་བཀལ་ནི་སྦེ་ཡོདཔ་ཨིན། གཞུང་ལམ་འདི་བདའ་སྟེ་ཕྱགས་སྙིགས་མང་ཤོས་ཅིག་ར་ལུས་པའི་ས་ལས་རྡོ་ཆུ་ལ་ཚུན་ཚོད་མཐོང་དོ་ཡོདཔ་ད་དེ་ཡང་ཕར་ཚུར་རྒྱུན་འགྲུལ་འཐབ་མི་ཚུ་གིས་ཁོང་རའི་སྣུམ་འཁོར་ནང་ལས་ཕྱགས་སྙིགས་ཚུ་བཀོ་དོ་ཡོདཔ་མ་ཚད་ལ་ལུ་ཅིག་གིས་ཕྱགས་སྙིགས་ཚུ་ལམ་འོག་ལས་མར་བཀོ་དོ་ཡོདཔ་ཨིན་མས། ཏེ་དེ་མ་ཚད་ལམ་བདའ་སྟེ་བཞེས་སྒོ་ཟ་བའི་ཤུལ་ཕྱགས་སྙིགས་ཚུ་དེ་ཁར་ར་བཀོ་བཞག་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་ལམ་བདའ་སྟེ་ཕྱགས་སྙིགས་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་བླམ་དཔལ་རི་ལུ་ཡོད་པའི་རྒྱ་གཞུང་སྐྱེད་ཚལ་གླིང་ག་དེ་ལས་ས་གནས་ཀྱི་འགོ་ཁྲིདཔ་དང་མི་སེར་ཚུ་གིས་བདག་འཛིན་འཐབ་སྡོད་ནུག། ཏེ་ཕྱགས་བདའ་ལས་རིམ་ཚུ་གིས་ཕན་ཅིག་ཐོགས་མ་ཚུགསཔ་ལས་རྫོང་ཁག་བདག་སྐྱོང་གིས་ཕྱགས་བདའ་ལས་རིམ་ཚུ་བཞག་ཞིནམ་ལས་གཞུང་ལམ་བདའ་སྟེ་ལྟ་རྟོག་གི་ལམ་ལུགས་དམ་དམ་བཟོ་ནི་སྦེ་ལཱ་འགོ་བརྩམས་ཡོདཔ་ཨིན་པས། ཏེ་དེ་དང་གཅིག་ཁར་རྫོང་ཁག་བདག་སྐྱོང་གིས་ཁུ་རུ་ཐང་ལུ་ཕྱགས་སྙིགས་ཚུ་ཁྲིམས་དང་མ་འཁྲིལ་བར་བཀོ་མི་མི་25ལྷགཔ་ཅིག་ལུ་ཉེས་བྱ་ཚུ་བཀལ་ཡོདཔ་ཨིན་མས། ཏེ་ང་བཅས་ཀྱིས་དང་པ་ཡང་གཞུང་ལམ་བདའ་སྟེ་གིས་ཏེ་ད་ང་བཅས་མི་ངོ་མས་ཏེ་ད་ཐེབས་བཙུགས་ནི་དང་དེ་ལས་པར་ཆས་འདི་ཚུ་ཡང་བཙུགས་ནི་གི་འཆར་གཞི་ག་ར་བརྩམས། ཏེ་ང་བཅས་རའི་ཁ་ཐུག་ལས་འབད་བ་ཅིན་ཏེ་དབྱིན་ཟླ་ད་གསུམ་པ་ནང་འཁོད་ནང་ལུ་འདི་ཏེ་ཡར་ལས་ཕར་ང་བཅས་པར་ཆས་འདི་ཚུ་ཡང་བཙུགས་ནི་གི་ད་འཆར་གཞི་དེ་སྦེ་བརྩམས་ཏེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། རྒྱལ་ས་ལྟེ་བ་ཐིམ་ཕུག་བྱོན་དགོ་པ་ཅིན་མང་ཤོས་ཅིག་ར་ཏེ་ནཱ་ལས་སྦེ་བྱོནམ་ཨིན་མས། ཏེ་ཨ་ནི་གི་སྐབས་ལུ་ང་བཅས་ཀྱིས་གཞུང་ལམ་བདའ་སྟེ་གིས་ས་གོ་ཚུ་ནང་ལུ་ག་དེ་དྲག་དྲག་ཏེ་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་། ཏེ་ང་བཅས་ཁ་ཐུག་ལས་ཀྱི་ཉེས་བྱ་འདི་འབདན་ཏེ་ད་ཐེ་ཚོམ་མེད་པར་ར་བཀལ་ཏེ་གིས་སྦེ་ཡོད། Every ninth of month we ང་བཅས་ཀི་ལིན་འབད་འོང་པ་ལགས། ཏེ་དེ་ཊར་བུ་ལརསི་གིས་ཨེམ་ཅིག་ར་བཀོ་བཞག་མས་ལགས། ད་རིས་བཟུམ་ཅིག་ང་བཅས་ཀི་ལིན་བཟོཝ་སྨོ་ལགས། ཏེ་ནངས་པ་བཟུམ་ཅིག་ཨེམ་ཅིག་ར་བཀོ་བཞག་མས་ལགས། Each individual གིས་ལགས། ད་ང་བཅས་ཀྱི་ཝེསཊ་ག་བཟུམ་ཅིག་འབད་རུང་ལགས། རང་གི་ཝེསཊ་འདི་རང་གིས་ར་ཀེར་འབད་བ་ཅིན་ལགས། ད་ཨ་ནི་འབད་བ་ཅིན་ཏེ་ཧིང་སངས་ས་སྦེ་སྡོད་ཚུགས་ནི་མས་ལགས། མང་ཤོས་འདི་ར་ཨ་ནི་ག་རི་པར་ཀིང་ནང་ག་རི་པར་ཀིང་ལྷོད་ས་གི་ཨ་ནི་ནང་བཀོཝ་མས་པ་ལགས། བཞེས་སྒོ་རེ་ཟ་འབད་བའི་སྒང་ལས་ཏེ་བཞེས་སྒོ་རེ་ཟ་ཨ་ནཱ་ར་བཀོ་བཏངམ་བཀོ་བཞག་མས་པ་ལགས། ཆང་ཡང་འདི་ཚུ་ནང་ན་འདི་ཟ་ས་སྦེ་ཨ་ནི་པགས་ཀོ་འདི་ཕྱི་ཁའི་པགས་ཀོ་འདི་བདག་འཛིན་འབད་མི་ཚུགས་པས་པ་ལགས། ག་རི་ནང་ལས་མ་འཐོནམ་ར་སྒོ་སྒྲིག་ནང་ལས་ར་བཀོ་བཏངམ་མས་ལགས། Can beerको अन्त बियर बोतलहरू। མི་ཚུ་གིས་བི་ཡར་གྱི་པོག་ཏོ་དང་དམ་ཇི་ཚུ་དེ་ལས་ཆང་གི་དམ་ཇི་སྟོངམ་ཚུ་ལམ་བདའ་སྟེ་བཀོཝ་མས། ང་གིས་འབད་བ་ཅིན་ལམ་བདའ་སྟེ་ས་གནས་ཁག་ཚུ་ནང་ཕྱགས་སྙིགས་ཀྱི་ཧོད་ཚུ་བཞག་ཞིནམ་ལས་མི་ཚུ་ལུ་ཧོད་ཚུ་ལག་ལེན་འཐབ་དགོ་པས། བརྡ་སྤྲོད་འབད་བ་ཅིན་སྟབས་བདེ་ནི་མས་ཟེར་མནོཝ་མས། त्यसो गर्दा अलिक सजिलो हुन्छ होला हामीहरूलाई पनि सर। ཏེ་ཕྱགས་སྙིགས་ཀྱི་སྟབས་མ་བདེཝ་འདི་གཞུང་ལམ་བདའ་སྟེ་རྐྱངམ་ཅིག་མེན་པར་སྤུ་ན་ཁ་ལུ་ཡོད་པའི་སྤྲོ་སྟོན་དང་བཟའ་བཅོམ་ཟ་སའི་ས་གོ་ཚུ་ནང་ཡང་ཡོདཔ་ཨིན་མས། ཏེ་རྫོང་ཁག་འདི་གནས་སྐོར་དང་ལྟ་བཤལ་པའི་ས་གོ་ཡོངས་གྲགས་ཅན་ཅིག་འབདཝ་ལས་དེ་ཁར་ལུ་ནང་འཁོད་ཀྱི་ལྟ་བཤལཔ་དང་ཕྱི་རྒྱལ་ལས་ལྟ་བཤལཔ་ཚུ་མ་ཆད་པར་འོང་དོ་ཡོདཔ་ཨིན་མས། ཏེ་ས་གོ་ཚུ་གི་གྲས་ལས་མི་མ་ཆད་པར་འོང་མི་འདི་གཅིག་འཛམ་གླིང་ཐང་ཨིན་མས། ས་གོ་དེ་ནང་ལུ་ཡང་ཕྱགས་སྙིགས་ཀྱི་དཀའ་ངལ་སེལ་ཐབས་ལུ་སི་སི་ཊི་བི་པར་ཆས་ཚུ་བཙུགས་ནི་གི་ལས་རིམ་ཡོདཔ་ཨིན་མས། ཏེ་ད་རེས་ས་གོ་དེ་ནང་ཕྱགས་སྙིགས་ཚུ་ལྟ་རྟོག་འབད་ནིའི་དོན་ལས་མི་ཐེབས་བཙུགསཔ་ཨིན་མས། སྤུ་ན་ཁ་རྫོང་ཁག་ནང་ལུ་མི་མང་སྤྲོ་སྟོན་འབད་སའི་ས་གོ་ཚུ་ལེ་ཤ་ཡོདཔ་ད་ནཱ་བླམ་དཔལ་རི་དང་མར་འཛོམས་གླིང་ཐང་བཟུམ་ཅིག་ནང་འབད་བ་ཅིན་ཕྱགས་སྙིགས་འཛིན་སྐྱོང་འཐབ་ནི་ནང་ལུ་གདོང་ལེན་སྦོམ་སྦེ་ར་བྱུང་དོ་ཡོདཔ་སྦེ་བཤད་ཅི། ཏེ་ད་མི་ཚུ་གིས་ཉིན་མ་ནཱ་བཟའ་བཅོམ་ཟ་བར་འོང་དོ་ཡོདཔ་མ་ཚད་ལ་ལུ་གིས་ཞག་སྦེ་ཡང་ཉལ་དོ་ཡོདཔ་ལས་ལོག་འགྱོ་བའི་སྒང་ལས་ཕྱགས་སྙིགས་ཀྱིས་ལྟེམ་ལྟེམ་སྦེ་གང་མས་ཟེར་བཤདཔ་ཨིན་པས། ཏེ་ད་ལས་ཕར་རྫོང་ཁག་བདག་སྐྱོང་གི་ཁ་ཐུག་ལས་ས་གོ་དེ་ནང་ལས་ཕར་ཡོད་པའི་ཕྱགས་སྙིགས་ཚུ་ཏེ་འཛིན་སྐྱོང་འཐབ་ནི་གི་འགན་ཁུར་ཚུ་ཡང་ཏེ་ས་གནས་དེ་ནང་གི་འཛིན་སྐྱོང་དང་དེ་ནང་ལས་ཕར་སྡོད་པའི་མི་ངོམ་འདི་ཚུ་ལུ་སྤྲོད་དེ་ཡོདཔ་ཨིན་པས། ཏེ་ད་ལས་ཕར་ལས་རིམ་འདི་ཚུ་ལས་བརྟེན་རྫོང་ཁག་འདི་ཕྱགས་སྙིགས་མེད་པའི་རྫོང་ཁག་ཅིག་སྦེ་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་15རྡོ་རྗེ་གི་སྙན་ཞུ་འདི་ཕུརཔ་གིས་བསྡུ་ལེན་འབདཝ་ཨིན། ཨོས་ཊྲེ་ལི་ཡ་ལུ་ཕྱི་རྒྱལ་ལས་སློབ་ཕྲུག་ལེ་ཤ་སྦེ་འོང་དོ་ཡོད་ནི་དེ་གིས་སྡོད་ཁྱིམ་མ་ཐོབ་པའི་དཀའ་ངལ་སྦོམ་སྦེ་ར་ཐོན་ཏེ་ཡོདཔ་ཨིན་མས། ཏེ་དེ་བཟུམ་སྦེ་འབྲུག་མི་ཨོས་ཊྲེ་ལི་ཡ་ལུ་དཔེ་ཆ་ལྟ་བར་འགྱོ་མི་དང་ཁོང་གི་བཟའ་ཚང་ཚུ་ཡང་སྡོད་ཁྱིམ་ཐོབ་མ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ཁོང་ཆ་ཁྱབ་ཀྱིས་སླབ་མིའི་ནང་ཕྱི་རྒྱལ་ལས་སློབ་ཕྲུག་འོང་མི་ཡར་སེང་འགྱོ་སྟེ་ར་ཡོདཔ་ལས་སྡོད་ཁྱིམ་ཐོབ་ནི་དེ་ཧེང་སྐལ་ར་ལཱ་ཁག་བཏང་དོ་ཡོདཔ་མ་ཚད་དེ་གིས་སྦེ་ཁང་གླ་ཡང་ཡར་སེང་འགྱོཝ་མས་ཟེར་བཤད་ཅི། ཨ་ནི་འདི་ད་རེས་ཨོས་ཊྲེ་ལི་ཡ་ལུ་ཡོད་མི་འབྲུག་མི་ཅིག་གི་ཁྱིམ་གྱི་མཐོང་སྣང་ཨིན། ཏེ་རྒྱལ་ཁབ་འདི་ནང་སྡོད་ཁྱིམ་ཅིག་ཁང་གླ་ཁར་ཐོབ་དགོ་པ་ཅིན་གཡོག་བརྟན་ཏོག་ཏོ་ཅིག་དགོཔ་སྦེ་ཡོདཔ་ལས་ཨོས་ཊྲེ་ལི་ཡ་ལུ་འགོ་ཐོག་ལྷོད་མི་ཚུ་ཁོང་རའི་ཆ་རོགས་དང་སྤུན་ཆ་ཚུ་གི་ཁྱིམ་ནང་ལུ་སྡོད་དོ་ཡོདཔ་ཨིན་མས། ཨིན་རུང་ད་རེས་ཨོསི་ཊྲེ་ལི་ཡ་ལུ་སྡོད་ཁྱིམ་ཐོབ་ནི་འདི་ལཱ་ཁག་ཅིག་སྦེ་ཐོན་ཏེ་ཡོདཔ་ལས་འབྲུག་མི་ཚུ་གི་ཁྱིམ་ནང་བཟའ་ཚང་གཞན་ཚུ་ཡང་ཨེབ་ད་རྐྱབ་སྟེ་བཞག་དགོཔ་ཐོན་ཏེ་འདུག། ང་ཡར་ལས་མར་འོངམ་ད་འདི་ནཱ་ཆ་རོགས་ཅིག་ཡོད་པ་ལགས། ང་རའི་སི་ཀུལ་གྱི་ཨ་ནི་ཆ་རོགས་ཁྱིམ་ནང་སྡོད་ནི་སྦེ་འོང་ཡི་ལགས། ཏེ་ཁོ་ཁྱིམ་ནང་ང་ཟླཝ་གཅིག་དེ་སྦེ་ཏེ་ཁོ་ར་གི་ཡང་སྤུན་ཆ་འདི་ཚུ་ཁྱིམ་ནང་འོང་། ཏེ་ང་ཨ་ནི་སི་ཊིང་རུམ་ནང་ཉལ་དེས་པ་ལགས། ཏེ་སྤུན་ཆ་འོང་སྦེ་ཏེ་རང་སྟབས་མ་བདེ་ལགས་ནཱ་ལས། དེ་ལས་ཕར་ལས་རོགས་ཁོ་ར་གིས་ཏེ་སྡོད་ཟེར་སླབ་རུང་སྨོ་རང་མི་ར་མི་ཤོང་པས། ཕར་སྟབས་ར་མི་བདེ། ཏེ་ང་ཁོའི་ཁྱིམ་ནང་ལས་ཐོན་སྦེ་ཏེ་ར་ཆ་རོགས་སོ་སོ་ཅིག་གི་ཁྱིམ་ནང་འགྱོ་ཡི་ལགས། ཨ་ནཱ་ལུ་ཏེ་ཐབ་ཚང་ནང་ཉལ་དེས་ལགས། ང་ཉིནམ་10་ཐམ་དེ་ཅིག་ཉལ་དེས་ལགས། ཨིན་ཌི་ཡན་གྱི་མི་ཅིག་འདུག་ལགས། ཏེ་ཁོ་ར་གིས་རུམ་ཤེར་འབད་ནི་སྦེ་ཏེ་ཁང་གླ་འབདན་རུམ་གཅིག་ལུ་360་ཐམ་སྦེ་ང་ཨམ་ཅིག་བཏབ་སྦེ་ཟླཝ་གཅིག་ཀྲིག་ཀྲི་ཡར་སོ་ཡི་ལགས། ད་རེས་འབདཝ་ད། འབྲུག་ད་སྤྱིར་བཏང་མི་ཉིནམ་གཅིག་ལས་ཉིནམ་གཅིག་ནཱ་མངམ་སྨོ། ཁྱིམ་གཅིག་འཚོལ་ནིའི་དོན་ལས་མི་ཞིབ་དཔྱད་རྐྱབ་མི་མི་ཡོདཔ་ཅིག་60་70་ཨ་ནི་སྦེ་འོངམ་མས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཁྱིམ་ཐོབ་ནི་འདི་གནམ་མེད་ས་མེད་ལཱ་ཁག་རྐྱབ་མས། ཏེ་ང་ར་འདྲཝ་ཅིག་འབད་རུང་ནཱ་ལྷོད་དེ་གིས་སྦེ་ཟླཝ་བཞི་དེ་ཅིག་ཡར་སོ་ཡི། དེ་འབད་རུང་ནཱ་ཁྱིམ་སྤུན་ཆ་དང་གཅིག་ཁར་སྡོད་ཡི་ལགས། ཏེ་ནཱ་ལུ་འདི་ཁྱིམ་རེ་རེ་ནང་ལུ་མི་ཉུང་ཤོས་ར་བརྒྱད་དགུ་དེ་ཅིག་ཨ་ནི་སྦེ་བསྡོམས་ཏེ་གིས་སྦེ་སྡོད་ས་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། སྡོད་ཁྱིམ་ཐོབ་མ་ཚུགས་ནི་དེ་གིས་མི་ལ་ལུ་ཅིག་ཞག་ཡང་སྣུམ་འཁོར་ཚུ་ནང་ཉལ་དགོཔ་ཐོན་པའི་ལོ་རྒྱུས་ཡོདཔ་ཨིན་མས། ཏེ་པརཐ་ལུ་ཡོད་པའི་འབྲུག་མི་ཚུའི་ཚོགས་པ་དང་འཁྲིལ་བ་ཅིན་སྡོད་ཁྱིམ་ཚུ་ཐོབ་སྟེ་འབད་རུང་ཁང་གླ་མཐོ་བས་ཟེར་ཨིན་མས། Per my experience, the rentals in Perth has increased. ང་རའི་ཉམས་མྱོང་ལས་འབད་བ་ཅིན་པརཐ་ལུ་ཁྱིམ་གྱི་ཁང་གླ་འདི་ནད་ཡམས་མ་ཐོན་པའི་གི་ཧེ་མ་དང་ཕྱདཔ་ད་ད་རེས་བདུན་ཕྲག་རེ་ལུ་ཌོ་ལར་150་དང་200་གི་བར་ན་ཡར་སེང་སོང་ནུག། ནཱ་འོང་མི་འབྲུགཔ་ཚུ་ཁྱིམ་མ་ཐོབ་མི་འདི་ཡང་ནཱ་ལུ་ཁྱིམ་ཐོབ་དགོ་པ་ཅིན་དང་པ་ར་གཡོག་ཅིག་དགོཔ་སྦེ་ཡོདཔ་མ་ཚད་ཁྱིམ་འཚོལ་མི་ཡང་ལེ་ཤ་འདུག། Houses because there are a lot of migrants moving to Perth. པརཐ་གི་བརྡ་བརྒྱུད་ལས་ཁང་ཅིག་གིས་སྤྱི་ཟླ་གཉིས་པའི་ནང་པརཐ་ལུ་ཁྱིམ་གྱི་ཁང་གླ་འདི་མཐོ་ཤོས་ཅིག་ལུ་ལྷོད་དེ་ཡོདཔ་སྦེ་སྙན་ཞུ་འབད་དེ་ཁྱིམ་མ་ལང་པའི་དཀའ་ངལ་འདི་སེལ་ཐབས་ལུ་སྡོད་ཁྱིམ་20000་དགོཔ་འདུག་ཟེར་བཀོད་ནུག། གནས་སྟངས་འདི་ཨོསི་ཊྲེ་ལི་ཡ་གི་ཁྲོམ་ཚོགས་གཞན་ཚུ་ནང་ལུ་ཡང་ཅོག་འཐདཔ་སྦེ་ཡོདཔ་ཨིན་མས། ང་བཅས་རྒྱང་བསྒྲགས་ཀྱིས་ཀེན་བེ་ར་དང་མེལ་བཱོན་དེ་ལས་བྲིས་བེན་ལུ་ཡོད་མི་འབྲུག་པའི་སློབ་ཕྲུག་ཚུ་དང་ཕྱད་པའི་སྐབས་ཁོང་ཆ་ཁྱབ་ཀྱིས་ཡང་ལོ་རྒྱུས་ཚུ་ཅོག་འཐདཔ་སྦེ་བཤདཔ་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་རྒྱ་ནག་གིས་ས་མཚམས་ལོག་སྟེ་སྒོ་ཕྱེ་མི་དེ་གིས་རྒྱལ་སྤྱིའི་སློབ་ཕྲུག་ཚུ་ལུ་ཁྱིམ་མ་ཐོབ་པའི་དཀའ་ངལ་ཐོན་ཡི་ཟེར་ཨིན་མས། ཨོསི་ཊྲེ་ལི་ཡ་ལུ་ཡོད་པའི་འབྲུག་གི་སྐུ་ཚབ་ཡིག་ཚང་གིས་ཡང་ད་རེས་སྡོད་ཁྱིམ་མ་ལང་པའི་དཀའ་ངལ་ཡོད་མི་དང་དེ་གི་དོན་དག་གཙོ་བོ་ར་རྒྱལ་སྤྱིའི་སློབ་ཕྲུག་ཚུ་འོང་མི་དང་ནད་ཡམས་ཀྱི་ཤུལ་ལས་ཨོསི་ཊྲེ་ལི་ཡ་ལུ་འོང་མི་ཡར་སེང་འགྱོ་ནི་དེ་གིས་ཨིནམ་སྦེ་བཀོད་དེ་གསལ་བསྒྲགས་ཅིག་བཏང་ནུག། སྐུ་ཚབ་ཡིག་ཚང་གིས་འབྲུག་པའི་སློབ་ཕྲུག་ཚུ་ལུ་ཨོསི་ཊྲེ་ལི་ཡ་ལུ་མ་འོང་པའི་ཧེ་མ་ལས་སྡོད་ཁྱིམ་ཚུ་འཚོལ་དགོ་པའི་རྒྱབ་སྣོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱ་གར་ལུ་ཧི་རོ་ཨའི་ལིག་རྐང་རྩེད་འགྲན་བསྡུར་ནང་ལས་འབྲུག་པའི་རྐང་རྩེདཔ་བཙན་སྐྱོགས་རྒྱལ་མཚན་རྩེད་མི་རའུནཌ་གལཱས་པན་ཇབ་སྡེ་ཚན་གྱིས་རྒྱལ་ཁ་ཐོབ་ཡོདཔ་ཨིན་མས། དེ་ཡང་སྤྱི་ཚེས་4གི་ཚེ་གོལ་4དང་ཀླད་ཀོར་སྦེ་ར་ཇི་སི་ཐཱན་རྐང་རྩེད་སྡེ་ཚན་ལས་རྒྱལ་ཁ་ཐོབ་པའི་ཤུལ་གཏན་འཁེལ་སོང་ཡོདཔ་ཨིན་མས། དེ་ཚེ་བཙན་སྐྱོགས་ཀྱིས་ལེགས་ཤོམ་སྦེ་རྩེད་ཚུགས་ཏེ་ཡོདཔ་ལས་རྩེད་འགྲན་པ་དྲག་ཤོས་ཀྱི་གསོལ་རས་ཡང་ཐོབ་ནུག། འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་མི་དང་བསྟུན་ད་ལས་ཕར་རའུནཌ་གལཱས་པན་ཇབ་སྡེ་ཚན་འདི་ཨིན་ཌི་ཡན་སུ་པར་ལིག་གི་འགྲན་བསྡུར་ནང་རྩེད་ནིའི་གོ་སྐབས་ཐོབ་ཨིན་མས། བཙན་སྐྱོགས་ཀྱིས་ཁ་ཙ་ཁ་ཉིནམ་ང་བཅས་རྒྱང་བསྒྲགས་ལུ་ཁོ་ར་པན་ཇབ་ཀྱི་སྡེ་ཚན་ནང་ར་སྡོད་ནི་ཨིན་ན་དང་ཡང་ཅིན་གཞན་ཁ་ལས་ཕར་རྩེད་ནི་ཨིན་ན་གི་ཐད་ཁར་ཐག་མ་བཅད་པར་ཡོད་ཟེར་བཤད་ཅི། མ་གཞི་བཙན་སྐྱོགས་ཁོ་ར་ཡུ་རོབ་ལས་ཕར་རྩེད་ནི་དང་འདོད་ཚུ་ཡོདཔ་ཨིན་རུང་ད་རེས་བློ་ཚུ་སླབ་པའི་སྒང་འབདཝ་ལས་ག་ནི་ཡང་ཐག་མ་བཅད་པར་འདུག། ད་རེས་ཀྱི་བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཤུལ་མའི་བདུན་ཕྲག་ནང་ལས་རིམ་འདི་ལོག་སྟེ་ར་ཕུལཝ་ད་གཅིག་ཁར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ།